འདི་ར་ཇོ་མོ་གཙང་ཁ་མར་ས་ལ་གི་ཆེ་མཐོ་ཅན་གྱི་འཐུས་མི་ལུ་ཕུལ་གེ་ལགས། བཀའ་དྲིན་ཆེ་ལགས། མི་རྗེ་ཚོགས་དཔོན་གོ་སྐབས་གནང་མི་འདི་ལུ། ད་འཁོར་ལམ་ག་དེམ་ཅིག་ཁག་ཆེཝ་ཨིན་ན་འདི་གནམ་མེད་ས་མེད་ནཱ་ལུ་ཞུ་དགོཔ་མིན་འདུག་ཟེར་ཞུ་ནི་ལགས། ག་ར་གིས་མཁྱེན་དང་མཁྱེན་བཞིན་པ་ཨིན། ད་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་ད་འདི་གི་ནང་དོན་ཉིད་ལས་ཡང་ད་ལྷོ་ཁ་ཐུག་གི་ད་ང་ར་ཕར་ལྷོ་ཁ་ཐུག་གི་འབད་ནི་འདི་གིས་ལྷོ་ཁ་ཐུག་གི་ཤར་ནུབ་ཀྱི་གཞུང་ལམ་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ད་གཞུང་གི་ཁ་ཐུག་ལས་ཡང་ད་འཆར་གཞི་12པ་ནང་ལུ་བཙུགས་ནུག་ཟེར་ཞུ་ནི་ལགས། ད་ལྟོ་གྲོས་འབུལ་ཕུལ་མི་གི་ཨ་ནི་ནང་ལུ་ཕུལ་མི་གི་ལམ་བཞི་འདི་འཆར་གཞི་ནང་ཡང་ཚུད་ནུག། དེ་ཨ་ནི་ཁག་ཆེ་ནི་འདི་ང་བཅས་ཀྱིས་འདས་པའི་ཚོགས་ཐེངས་ནང་ལས་ཕར་ཡང་གཞུང་ལུ་ཡང་དྲི་བ་བཀོད་ཡི་ཟེར་ཞུ་ནི་ལགས། ནམ་ཨ་ནི་འགོ་བཙུགས་ནི་ཨིན་ན། ད་ལམ་བཞི་ཡོད་ས་ནང་ལས་ད་ལམ་གཅིག་འདི་མ་པ་ལས་ར་སྟབས་མ་བདེཝ་ཨ་ནི་ནང་ན་ལས་མ་པ་ལས་འགྲོ་འགྲུལ་འབད་ནི་གི་ལམ་མེད་ས་ཅིག་འདི་ངེའི་ཕར་འདེམས་ཁོངས་ཇོ་མོ་གཙང་ཁ་ཨིན་ཟེར་ཞུ་ནི་ལགས། དེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ད་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་དང་ད་རེས་ཀྱི་གཞུང་གི་བཀའ་དྲིན་ལས་ད་ལྟོ་ན་ཧིང་དབྱིན་ཟླ་གསུམ་པ་གི་ད་དབྱིན་ཚེས་དྲུག་ལུ་ཐུག་ཅི་ཐིབས་ཅི་ཟེར་ཞུ་ནི་ལགས། ད་དོ་རུང་ལམ་གསུམ་འདི་ལུས་ནུག་ལགས། འདི་ཡང་ད་ཁག་མི་ཆེ་ཟེར་ཞུ་ནི་མེན་ལགས། ཁག་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ལམ་གསུམ་ལུས་ས་ལས་གཅིག་འདི་ན་ཧིང་ཨ་ནི་དབྱིན་ཟླ་གསུམ་པ་གི་དབྱིན་ཚེས་དྲུག་གི་ཉིནམ་ལུ་མི་རྗེ་ཞབས་ཏོག་བློན་པོ་གིས་ཕར་བསམ་རང་ལུ་ར་ད་པྲོ་ཇེཀཊ་དྲན་དྲག་ལུ་ད་ཨ་ནི་བདེ་བ་ཐང་དང་ངང་ལམ་གྱི་སྦུག་ན་གི་ལམ་འདི་ག་དེ་སྦེ་འབད་རུང་ད་རེས་ཀྱི་ལོ་ནང་ལུ་ར་ཨ་ནི་ཕཱསཊ་ཀ་ཊིང་འདི་ཀམ་པི་ལིཊ་འབད་དགོ་ཟེར་ཚར་དགོ་ཟེར་བཀའ་གནང་ཡི་ཟེར་ཞུ་ནི་ལགས། ད་ལོ་འདི་ཚར་དོ་ཟེར་ཞུ་ནི་ལགས། འདི་འདི་ག་དེ་སྦེ་ཨིན་ན་ཟེར་ད་གཞུང་གིས་འདི་བཀའ་གནང་ཡི། འཆར་གཞི་ནང་ཡང་ཡོད། ཨ་རྟག་ར་DPR འབད་དོ་ཟེར་DPR འབད་དོ་ཟེར་DPR བཟོ་ནི་ར་མིན་འདུག་ཟེར་ཞུ་ནི་ལགས། ཨ་ནི་འདི་ཨ་ཙི་ཅིག་མགྱོགས་པ་མགྱོགས་པ་མཛད་དགོཔ་འདུག་ཟེར་ཞུ་ནི་ལགས། འདི་འདི་གནང་ནི་འདི་ཐད་རི་བ་རི་མེད་པ་ལགས། ད་ལྟོ་བདེ་བ་ཐང་དང་ངང་ལམ་གྱི་འདི། དེ་ལས་དོ་རུང་གཉིས་འདི་ལགས། ཨ་ནི་པན་སྦང་དང་དགེ་ལེགས་ཕུག་དང་པན་སྦང་དེ་ལས་ལྷ་མོ་རྫིང་ང་དང་གསར་སྦང་གི་ཨ་ནི་ལམ་གཉིས་འདི་ཏེ་འདས་པའི་ཚོགས་ཐེངས་ནང་ལུ་ང་བཅས་ཀྱིས་ནཱ་ལུ་དྲི་བ་ཕུལཝ་ད་ལུ་མི་རྗེ་ཞབས་ཏོག་བློན་པོ་གིས་ལགས། ཨ་ནི་པན་སྦང་དང་དགེ་ལེགས་ཕུག་གི་སྦུག་ན་གི་འདི་ལམ་བ་འདི་ཧེ་མ་ཁག་ཆེ་ཤོས་འདི་ཟམ་པ་ཨིན་མས་ཟེར། ད་ཧེ་མ་རང་ཨ་ནི་མའོ་ཁོ་ལ་གི་ཟམ་འདི་ད་བཟོ་སྐྲུན་འབད་ཚར་ཞིནམ་ལས་འདི་ལམ་འདི་འགོ་བཙུགས་ནི་ཨིན་ཟེར་ཨ་ནི་ནཱ་ལུ་ཚོགས་མང་ལུ་ཞུ་བ་ཕུལ་ཡི་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ཟམ་ཨ་ནི་མའོ་ཁོ་ལ་གི་ཟམ་དེ་ལས་པན་སྦང་དང་དགེ་ལེགས་ཕུག་དེ་ལས་ཨ་ནི་ལྷ་མོ་རྫིང་ཁ་དང་གསར་སྦང་གི་ལམ་འདི་ཨ་ནི་ལམ་གཉིས་འདི་ད་ཕྱིར་འཐེན་ཨིན་མས་ཟེར་ཞུ་ནི་ལགས། འཆར་གཞི་12པ་ནང་འདི་མ་དངུལ་ཡང་འདུག། འཆར་གཞི་ནང་ཡང་འདུག། དེ་འབདཝ་ད་ད་ལྟོ་འདི་ཌི་པ་ཡོ་རི་ཊའིཛ་གི་གྲངས་སུ་ཨིན་མས་ཟེར་ཞུ་ནི་ལགས། ད་ཅི་ཨ་ནི་མ་དངུལ་མེད་པའི་སྐོར་ལས་ད་ཅི་ཨ་ནི་གསེར་གྱི་ཐང་རྩི་རང་སྟེང་གི་ནཱ་ཞུ་བ་ཕུལ་མི་པ་ལགས། མ་དངུལ་གྱི་འདི་ཨེམ་ཅིག་དཀའ་ངལ་མི་འོང་ཟེར་མནོཝ་མས་ཟེར་ཞུ་ནི་ལགས། འདས་པའི་ཚོགས་ཐེངས་ནང་ལས་ཕར་ང་བཅས་ནཱ་ལུ་གསུང་གྲོས་གནང་ད་ལུ་གཞུང་གིས་ག་ཅི་གསུངམ་མས་ཟེར་བ་ཅིན་ནཱ་ལུ་ཞུཝ་མས་ཟེར་ཅིན་ཚོགས་ཁང་ནང་ལུ་ད་ཨ་ནི་ས་གྲུབ་ཀྱི་མ་དངུལ་འདི་མ་ལངམ་ལངམ་སྦེ་ཡོད་ཟེར་ཚ་གྱང་ལང་དགོཔ་མིན་འདུག་ཟེར་ང་ནཱ་ལུ་གསུངས་ཏེ་ཨ་ནི་འབད་ནི་འདི་གིས་མ་དངུལ་གྱི་སྐོར་ལས་འདི་ཚ་གྱང་ལང་དགོཔ་ཅིག་མི་མཇལ་ཟེར་ཞུ་ནི་ལགས། ད་ཧ་ལམ་སོ་ནམ་ཞིང་ལམ་ཡང་གནམ་མེད་ས་མེད་རྩི་ནག་བཏང་ཚུགསཔ་ད་ལུ་འདི་ཨ་ནི་གཞུང་ལམ་འདི་གནམ་མེད་ས་མེད་ཁག་ཆེ་བ་གི་ལམ་ཅིག་ཨིན་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ལྷོ་ཁ་ཐུག་གི་ཤར་ནུབ་ཀྱི་གཞུང་ལམ་ད་འགོ་ར་མ་བཙུགས་པ་ཅིན་ནམ་ཡང་གནམ་མི་མཐོང་ཟེར་ཞུ་ནི་ལགས། ད་འགོ་ཅིག་བཙུགས་ཨ་ནི་ད་ལྟོ་གཞུང་གི་དུས་ཚོད་ལུ་ད་འགོ་ཅིག་བཙུགས་བཞག་པ་ཅིན་ཏེ་མ་འོངས་པའི་གཞུང་ག་འོང་རུང་ར་འཕྲོ་མཐུད་དེ་ར་ཕྱག་ལཱ་གནང་འོང་ཟེར་གནང་འོང་མནོ་བ་གི་རེ་བ་ཡོད་ཟེར་ཞུ་ནི་ལགས། ད་ཅི་ང་བཅས་ནཱ་ནང་འཁོད་ཀྱི་ལམ་ལགས། བྱང་ཁ་ཐུག་གི་ཤར་ནུབ་ཀྱི་གཞུང་ལམ་ནང་ལུ་ད་ཅི་ནཱ་དྲི་བ་ཕུལ་མི་གིས་ཞུ་བ་ཕུལ་ལགས། ང་བཅས་ཕར་བསམ་གྲུབ་ལྗོངས་མཁར་གྱི་མི་སེར་ཚུ་ཧེ་མ་འབད་བ་ཅིན་མར་ས་མཚམས་ནང་ལས་ཨ་ནི་འགྲོ་འགྲུལ་འབད་ཐག་ཆོདཔ་སྦེ་སྡོདཔ་ད་ལུ་དགེ་ལེགས་ཕུག་དང་དེ་ལས་ཕུན་ཚོགས་གླིང་ག་ཏེ་འགྱོ་རུང་གནམ་མེད་ས་མེད་ཨིན་ནི་འདི་སྟབས་མ་བདེཝ་འདི་དེ་ཨིན་རུང་ར་གནམ་མེད་ས་མེད་དུས་ཚོད་ཐུང་ཀུ་གི་ནང་ལུ་ལྷོད་ཚུགས་ཟེར་ཞུ་ནི་ལགས། ད་ལྟོ་འབདཝ་ད་ལུ་གནམ་མེད་ས་མེད་ས་ཐག་རིང་ལམ་ཁ་ལུ་ཞག་གཉིས་གཉིས་གསུམ་གསུམ་ཉལ་ཨ་ནི་བཟུམ་ཅིག་ནང་འོངམ་ད་ལུ་དེ་གི་ནང་དོན་ཉིད་ལས་ཕར་གླིང་བའི་ཐང་དང་ཨུ་ར་གི་སྦུག་ན་གི་ལམ་སྟབས་མ་བདེཝ་ཡོདཔ་ད་འདི་གནམ་མེད་ས་མེད་སྟབས་མ་བདེཝ་འདུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་གོང་གི་གྲོས་དོན་གཉིས་ལུ་ང་རའི་ཁ་ཐུག་ལས་རྒྱབ་སྐྱོར་ཁ་བ་རི་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས།